ད་མི་རྗེ་དངུལ་རྩིས་བློན་པོ་མཆོག་ལུ་དྲི་བ་ཞུ་དགོ་མི་འདི་ད་ང་ར་གི་ཁ་ཐུག་ལས་ཏེ་ད་གྲོང་གསེབ་ཚེ་སྲོག་ཉེན་སྐྱོབ་ཀྱི་སྐོར་ལས་ཨིན་ཟེར་ཞུ་ནི་ལགས། ཏེ་ཨ་ནི་འདི་ཡང་མ་གཞི་ན་ཧིང་ཚོགས་ཐེངས་བརྒྱད་པ་ནང་ལུ་ཡང་ང་བཅས་ར་ནཱ་ཚོགས་ཁང་ནང་ལུ་དྲི་བ་ཅིག་ཕུལ་ནུག་ལགས། ཨིན་རུང་ཡང་ང་བཅས་འཐུས་མི་འདི་ཚུ་ཏེ་འདེམས་ཁོངས་ལྟ་སྐོར་ནང་ལས་ཕར་འགྱོ་བའི་སྒང་ལས་མི་སེར་ཡོངས་ཀྱི་ཁ་ཐུག་ལས་དེ་གི་གྲུབ་འབྲས་ཅིག་མེད་པ་ལས་བརྟེན་ཏེ་ཁོང་གིས་ང་བཅས་ལུ་ལོག་ཅི་ར་དྲི་བ་བཀོད་ཐོན་འོང་པ་ལས་བརྟེན་ཏེ་ཏེ་ང་བཅས་ཀྱིས་དེ་ལུ་ལན་ཅིག་ཕུལ་མ་ཚུགས་པ་ལས་བརྟེན་ཏེ་ཏེ་ད་རེས་ནཱ་མི་རྗེ་དངུལ་རྩིས་བློན་པོ་མཆོག་ལུ་ཏེ་དོགས་སེལ་གྱི་དོན་ལུ་དྲི་བ་འདི་ཕུལ་དོ་ཟེར་ཞུ་ནི་ལགས། ད་ལྟོ་གི་གནས་སྟངས་ནང་ལུ་འབད་བ་ཅིན་ང་བཅས་ར་ཏེ་ད་མི་སེར་སྤྱིར་བཏང་ང་བཅས་ར་མི་ངོ་ངོ་རྐྱང་གི་ཁ་ཐུག་ལས་ཏེ་ད་ང་བཅས་ར་གི་ཚེ་སྲོག་ཉེན་བཅོལ་འདི་ལོ་ལྟར་བཞིན་དུ་ཏེ་ད་མི་རེ་རེ་གིས་ཏི་རུ་87དང་ཏེ་དེ་གི་ཐོག་ཁ་ལུ་ཏེ་གཞུང་གི་ཁ་ཐུག་ལས་ལྷན་ཐབས་སྦེ་གཅིག་བརྒྱ་བརྒྱད་ཨ་ནེམ་ཅིག་ཏེ་གནང་སྟེ་གིས་སྦེ་ཏེ་དེ་གི་ལོག་སྟེ་ང་བཅས་ར་མི་ག་ར་འབད་འབད་དེ་འབད་ཟེར་རུང་ཏེ་དེ་ནང་ལུ་ཏེ་ད་སྟབས་མ་བདེ་མི་ཤི་རྐྱེན་ཅིག་བྱུང་བའི་གི་ནམ་དུས་ལུ་ཏེ་ད་སྟོང་ཕྲག་30་རེ་དེ་སྦེ་ཐོབ་སོ་འདུག་ཟེར་ཞུ་ནི་ལགས། ཨ་ནི་དེ་གིས་ང་བཅས་ར་མི་སེར་ཉམ་ཆུང་འདི་ཚུ་ལུ་ཏེ་ད་གནམ་མེད་ས་མེད་ཁོང་ཁག་ཆེ་བའི་ནམ་དུས་ལུ་གནམ་མེད་ས་མེད་ཕན་ཐོགས་སྦོམ་སྦེ་ཡོད་པ་ལས་བརྟེན་ཏེ་ཁོང་གི་ཁ་ཐུག་ལས་རེ་བ་རེ་ཆེ་ཅིག་ག་ཅི་ཡོདཔ་སྨོ་ཟེར་བ་ཅིན་ད་ལྟོ་ཡོད་མི་འདི་གིས་ཕན་ཐོགས་པའི་ཁར་ལུ་དུས་རེ་ཨ་ཙི་ཅིག་ཡར་སེང་ཡར་སེང་རྐྱབ་སྟེ་གིས་སྦེ་གནང་ཐབས་ཡོད་པ་ཅིན་མི་སེར་ནམ་ཁག་ཆེཝ་སྨོ་ནམ་ནམ་གནང་དོ་སྨོ་ཟེར་བ་ཅིན་ཏེ་ང་བཅས་ར་མི་ཤི་རྐྱེན་ཅིག་བྱུང་བའི་ནམ་དུས་ལུ་ཨིན་པས་ལགས། ཏེ་ཨ་ནི་འདི་ད་ཁོང་ཁོང་ར་མི་སེར་ངོ་རྐྱང་གི་ཁ་ཐུག་ལས་འབད་རུང་ཡང་ཨ་ཙི་ཅིག་ཡར་སེང་རྐྱབ་སྟེ་ཕུལ་ནི་ཟེར་ཁོང་རའི་ཁ་ཐུག་ལས་དེ་སྦེ་ཁས་བླངས་ཕུལཝ་མས་ལགས། དེ་གི་ཐོག་ཁ་ལུ་གཞུང་གི་ཁ་ཐུག་ལས་ཡང་ཨ་ཙི་ཅིག་ཡར་སེང་རྐྱབ་སྟེ་གནང་ཐབས་ཅིག་ཡོདཔ་འདྲཝ་ཅིག་འབད་བ་ཅིན་ད་ཉུང་ཤོས་ཉུང་ཤོས་སྟོང་ཕྲག་50། དེ་ལས་ཡར་མཐོ་བ་ཅིན་70་80་དེ་ལས་འབུམ་སྦེ་ཐོབ་ཚུགས་པ་ཅིན་ཏེ་ད་མི་སེར་ཁག་ཆེ་ནམ་གནང་དོ་བའི་ནམ་དུས་ལུ་གནམ་མེད་ས་མེད་ཕན་ཐོགས་ཅིག་འོང་ནི་མས་ཟེར། དེ་འབད་བ་ལས་བརྟེན་ཏེ་ཏེ་ད་ང་བཅས་འབྲུག་རྒྱལ་འཛིན་འབྲུག་རྒྱལ་ཉེན་སྲུང་ལས་འཛིན་ལུ་ང་བཅས་ཀྱིས་དྲི་བ་བཀོད་དེ་ཡི་ལགས། ལྟཝ་ད་ལུ་ཁོང་གི་ཁ་ཐུག་ལས་དེ་གི་ལན་མིན་འདུག་ཟེར་ཞུ་ནི་ལགས། ད་ཁོང་གི་ཁ་ཐུག་ལས་ལན་ག་ཅི་གསུངས་ཏེ་ཟེར་བ་ཅིན་ད་ལྟོ་གཞུང་དང་གཅིག་ཁར་ཕྱག་ལཱ་གནང་བའི་སྒང་ཡོད། གཞུང་གི་ཁ་ཐུག་ལས་ཁོང་ལུ་གནང་བ་ག་ཅི་ཡང་མ་ཐོབ་པ་ལས་བརྟེན་ཏེ་ཏེ་ཁོང་གིས་དེ་གི་ལན་ཅིག་ཏེ་གནང་མི་ཚུགས་པས། ཨ་ནི་འབད་བ་ལས་བརྟེན་ཏེ་ད་ལྟོ་གཞུང་དང་ཏེ་ད་ང་བཅས་ར་RICBགི་བར་ན་ལུ་ཏེ་ད་གསུང་གྲོས་ག་དེ་སྦེ་བྱུང་དོ་ག་ཨ་ནི་གི་གནས་ཚུལ་ཅིག་ཏེ་ད་མི་རྗེ་དངུལ་རྩིས་བློན་པོ་མཆོག་གིས་ནཱ་གསུང་ཚུགས་པ་ཅིན་ཏེ་དེ་གིས་སྦེ་ང་བཅས་ར་གི་མི་སེར་སྤྱིར་བཏང་གི་དོགས་སེལ་ཧིང་སངས་ས་འགྱོ་བའི་ཁར་ལུ་ག་ར་གི་དོན་ལུ་ཕན་རླབས་ཅིག་འོང་ནི་མས་ཟེར་མནོ་སྟེ་གིས་སྦེ་དྲི་བ་འདི་ནཱ་ཕུལ་དོ་ཟེར་ཞུ་ནི་ལགས། ལགས་སོ་བཀའ་དྲིན་ཆེ་ལགས། ལགས་སོ་ལགས་སོ། བཀའ་དྲིན་ཆེ། དྲི་བ།